ལགས། ལགས་ཏེ་ད་བདེ་བ་ཐང་གོམ་དར་གྱི་འཐུས་མི་ང་བཅས་ར་ད་གྲོས་བསྟུན་འདི་བྱུང་ས་ནང་ལས་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ར་ནཱ་གི་ཧོངས་ལས་ཨ་ཙི་རེ་འགྱུར་བ་ཡོད་སྲིད་ག་མི་སྲིད་ག་ད་ཅི་ལགས་སོ། མི་རྗེ་ཚོགས་དཔོན་བཀའ་དྲིན་ཆེ་ལགས། ད་ད་ལྟོ་གསུང་གྲོས་འདི་གནང་སྦེ་ཏེ་ང་བཅས་ར་ནཱ་ཞབས་ཏོག་བློན་པོ་དེ་ལས་དེ་བཟུམ་སྦེ་ར་ད་ཆེ་བསྟོད་ཅན་གྱི་འཐུས་མི་ཏེ་སོ་སོ་འདི་ཚུ་གིས་ཐུགས་འཆར་བསྐྱེད་མི་འདི་ཉན་སྦེ་བལྟཝ་ད་ལུ་མ་པ་འདི་ནང་ལུ་འགྱུར་བཅོས་ཏེ་ང་རའི་ཁ་ཐུག་ལས་མནོ་བསམ་བཏང་ཡི་ལགས། ཏེ་ག་དེ་སྦེ་ཐུགས་དང་ལྡནམ་ག་མ་ཤེས། ད་འདི་ནང་ལུ་ད་དོན་ཚན་46པ་འདི་ཏེ་ད་ཁ་པར་འདི་འབད་ཆ་མེད་བཏངམ་ད་ལུ་ད་མི་བདེ་ནི་མས་ཟེར་བ་ཅིན་ལགས། འདི་ནང་ལུ་འགྱུར་བཅོས་ཆུང་ཀུ་ཅིག་ཏེ་ག་དེ་སྦེ་རྐྱབ་དགོཔ་འདུག་ཟེར་བ་ཅིན་ལགས། ད་ཁྱིམ་ཐོག་གཅིག་འབད་བ་ཅིན་འདི་ཏེ་ཨ་ནི་ས་བཀྲ་འདི་མ་པ་ལས་མ་དགོ་པས་ལགས། དེ་ལས་ཐོག་གཉིས་ལས་ཡར་ཅིག་རྐྱབ་པ་ཅིན་ཏེ་ས་བཀྲ་འདི་དགོ་པས། དེ་འབདཝ་ད་ལུ་ཨ་ནི་ས་བཀྲ་འབདན་གཞུང་གི་ཁ་ཐུག་ལས་ཏེ་རིན་མེད་སྟོང་པ་སྦེ་ཕུལ་བ་ཅིན་ཟེར། ཏེ་ག་ཅི་སྨོ་ཟེརཝ་ད་ལུ་ད་ཕར་གྲོང་གསེབ་ནང་ལས་ཕར་སྡོད་མི་མིན་འདུག་ལགས། ད་རྒྱུ་དཔེ་ཤ་བཏབ་ཅིག་ཕར་གཡུས་ཁ་གི་མི་གིས་ཡང་ན་གྲོང་གསེབ་ནང་འོང་མས། ད་རུང་ལཱ་ཁག་སྦེ་ར་ཕར་ཏེ་ཐོག་གཉིས་གཉིས་གསུམ་གསུམ་རྐྱབ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་རྩི་ས་དང་ཏེ་སྒྲིང་ཁྱིམ་རྩི་ས་དང་ལྕགས་ལག་ལེན་འཐབ་སྟེ་གིས་རྐྱབ་མི་ཡོད་པ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ཁོ་ར་སེམས་ཤུགས་བསྐྱེད་ནི་གི་ནང་ལས་ཏེ་མཐུན་རྐྱེན་སྤྲོད་དགོཔ་གཞན་ག་ནི་ཡང་མེད་རུང་ཡང་ད་ཨ་ནི་བཟུམ་ཅིག་ཏེ་ཁོ་ར་གི་ས་བཀྲ་ཅིག་ཏེ་རིན་མེད་སྟོང་པ་སྦེ་སྤྲོད་པ་ཅིན་ཏེ་ང་བཅས་ཕར་གུང་སྟོང་འཐེན་ནི་ལོ་དེ་ལས་ཕར་གྲོང་གསེབ་ནང་ལས་ད་ཁྲོམ་ཁ་ལུ་གནས་སྤོ་སྟེ་འོང་ནི་ལོ་ཟེར་མི་འདི་ཚུ་ཡང་ཏེ་གྱངས་ཁ་འདི་མར་ཏེ་འབབ་འགྱོ་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཏེ་ལོག་སྟེ་ར་ཞུ་བ་ཅིན་ཏེ་གྲོས་དོན་གསརཔ་འདི་ད་ཐོག་གཅིག་གི་མན་ཆད་འབད་བ་ཅིན་ལགས། ས་བཀྲ་འདི་མ་པ་ལས་ར་མ་དགོ་པས། ད་ཐོག་གཉིས་ལས་ཡན་ཆད་འབད་བ་ཅིན་འདི་ཏེ་ས་བཀྲ་དགོཔ། དེ་འབདཝ་ད་ལུ་ཨ་ནི་ས་བཀྲ་སྦེ་གཞུང་གི་ཁ་ཐུག་ལས་ཏེ་རིན་མེད་སྟོང་པ་ཕུལ་ནི་དེ་ཡོདཔ་ཅིག་སྦེ་འབད་བ་ཅིན་ཏེ་ག་དེ་སྦེ་འཚམས་ག་ཟེར་ཏེ་ཨ་ནི་ཅིག་ཕུལ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་འདི་ང་གི་ཧོངས་ལས་ལོགས་སུ་ཅིག་སྦེ་ཞུ་དགོཔ་མ་བརྗེད། ཏེ་རུང་གྲོས་བསྟུན་གྱི་ཏེ་ད་བྱུང་སྟེ་བདེ་བ་ཐང་གོམ་དར་གྱི་འཐུས་མི་གིས་ཨ་ཙི་ཅིག་འགྱུར་བཅོས་རྐྱབ་སྟེ་གིས་སྦེ་ཏེ་མ་འབད་བ་ཅིན་འདི་ད་མ་པ་འདི་ཞུ་དགོཔ་ཅིག་མ་བརྗེད་ལགས། ཏེ་ཞུ་བ་ཁག་དག་པ་ཅིག་ལེན་གེ་ཟེར་ཞུ་ནི། ཨ་ནི་ལྟར་དུ་སྦེ་ད་ལྟོ་རུང་གྲོས་བསྟུན་འགྱུར་བཅོས་རྐྱབ་མི་ནང་ལྟར་དུ་སྦེ་ང་བཅས་དོ་རུང་གསུང་གྲོས་འདི་ནང་ལུ་འཕྲོ་མཐུད་གནང་བ་ཅིན་ཨ་ནཱ་ལས་གནང་གེ་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་གི་འདི་ཏེ་བཞག་ཞིནམ་ད་ལུ་ནཱ་ལས་ཏེ་གནང་ཚུགསཔ་འདྲཝ་ཅིག་སྦེ་འབད་བ་ཅིན་རུང་གྲོས་བསྟུན་འདི་གུ་ལུ་གུས་ཞབས་ཅིག་ཕུལ་ཚུགས་པས་ལགས། གཅིག་དང་པ་ཨ་ནི། གཉིས་ཀྱི་ཐད་ཁར་འབདཝ་ད་ལུ་ཡང་ཡང་བསྐྱར་ང་རའི་ཧོངས་ལས་ཏེ་ཞུ་མི་འདི་ཨ་ནི་ཨིན་ལགས། ད་ཅི་ཞུ་མི་འདི་ཅོག་ར་གཅིག་འབད་བ་ཅིན་ཏེ་དེ་ལས་འདི་ཏེ་ད་ཡོདཔ་ཅིག་ཧ་ལམ་ཅིག་ད་བཞག་ར་བཞག་སྲིད་ཟེར་ཞུ་ནི་སྦེ་ཨིན་ལགས། གངས་ལྗོངས་མི་རྗེ་གི་འཐུས་མི་ལས་ཞུ་བ་ཅིག་འདུག། ལགས་བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ཏེ་ད་ལྟོ་བདེ་ཐང་གོམ་དར་གྱིས་ཏེ་ཞུ་བ་ཕུལ་མི་འདི་གི་ཐོག་ལུ་སྦེ་གཞི་བཞག་སྟེ་སྦེ་ཞུ་གེ་ལགས། ད་ང་ར་གིས་འབད་བ་ཅིན་ད་ཐོག་གཅིག་མེན་པར་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཐོག་གཉིས་འདི་འོས་འབབ་ར་བརྟན་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་ལགས། ད་འདི་གཅིག་ཨ་ནི། དེ་ལས་གཅིག་འདི་ད་ང་བཅས་ར་དཔེ་ཚད་བཟོ་སྟེ་གིས་སྦེ་ཏེ་དམངས་ལུ་ཨ་ནི་གདམ་ཁ་རྐྱབ་ནི་འདི་ང་རའི་ཁ་ཐུག་ལས་འདི་འདི་ལུ་གནམ་མེད་ས་མེད་དང་འདོད་མེད་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ལུ་ད་ཨ་ནི་innovation and creativity ལགས། ཨ་ནི་གི་སྒོ་བསྡམས་བཞག་འོང་ཟེར་ལགས། མི་དག་པ་ཅིག་གི་ལག་པ་ལས་བཙགས་ཏེ་འགྱོཝ་ད་ལུ་འདི་གིས་གནམ་མེད་ས་མེད་ཅིག་མི་འོང་ཟེར་ལགས། ད་དཔྱེ་སྦེ་ཞུ་གེ་ལགས། ང་བཅས་ར་མཆོད་བཤམས་དང་ཕུ་གི་མཆོད་བཤམས་ནང་ལས་ཕར་བལྟ་སྦེ་རང་གི་ཁྱིམ་ནང་ཡོད་པའི་གི་མཆོད་བཤམས་ནང་བལྟ་བ་ཅིན་ད་ད་ལྟོ་བཟུམ་སྦེ་བཀོད་ཨ་ནི་སྦེ་བཟོ་དགོ་ཟེར་འདི་རང་གི་ཁྱིམ་ནང་ཨ་ནི་སྦེ་བཞག་ཐབས་མི་ཆོག་ཟེར་བ་ཅིན་creativity and innovation འོང་ར་མ་འོང་སྨོ་ལགས། ཨིན་དེ་འབད་རུང་ཡང་ད་རེས་རོགས་ག་ཨིནམ་སྦེ་བཞག་མི་འདི་གིས་རང་གི་ཁྱིམ་ནང་ལུ་རོགས་ཀྱི་ཁྱིམ་ནང་འགྱོ་བལྟ་བ་ཅིན་མཆོད་བཤམས་གཅིག་བ་གཅིག་ལེགས། ཁྲི་འབདན་ཁྲི་གཅིག་བ་གཅིག་ལེགས། བཀོད་གཅིག་བ་གཅིག་དྲག་སྦེ་ཐོན་མི་འདི་གུ་ཡངས་ཏོག་ཏོ་བཞག་མི་འདི་ལས་བརྟེན་ཏེ་ཨིན་ཟེར་ལགས། ཏེ་ཨ་ནི་བཟུམ་འབདཝ་ད་ལུ་དེ་འབདཝ་ད་ལུ་དཔེ་ཚད་འདི་མེད་པར་དེ་ལས་ཐབས་ལམ་ག་དེ་སྦེ་སྟོན་ནི་སྨོ་ཟེར་བ་ཞུ་བ་ཅིན་གཅིག་ང་བཅས་འབྲུག་པའི་གི་སྤྱོད་ལམ་ལུ་གཟིགས་དགོ་ཟེར་ཞུ་དོ་ལགས། འབྲུག་པའི་གི་སྤྱོད་ལམ་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་རོགས་རྒྱ་དང་བོད་ཀྱི་མི་འདི་ཚུ་གིས་གསེར་ཉོ་དངུལ་ཉོ་དེ་ལས་གཟི་འདི་བཟུམ་སྦེ་རིན་པོ་ཆེ་གི་རྒྱུ་ནོར་ཆུང་ཀུ་ཅིག་ཧེམ་ཅུང་ནང་བཙུགས་འགྱོཝ་ད་ལུ་འབུམ་འབུམ་ས་ཡ་ས་ཡ་སྦེ་འབག་བཏུབ་པའི་གི་གྲུབ་བཞག་པའི་ཁྱིམ་འདི་ཆུང་ཀུ་སྦེ་བཞག་པས་ལགས། ང་བཅས་ཀྱི་འབྲུག་པའི་གི་སྤྱོད་ལམ་འདི་ས་ཉོ་ལགས་ཐང་མེདཔ་ཅིག་ལགས། ཁྱིམ་རྫོང་ཆེན་བཟུམ་སྦེ་བཅའ་ཏི་རུ་ཡོད་པ་ཅིན་ཁྱིམ་རྫོང་ཆེན་བཟུམ་སྦེ་བཅའ་འོང་ལགས། ནང་ན་འཛུལ་བལྟ་བ་ཅིན་སྒེའུ་ཁུང་ནང་སྒྲོམ་ཕུད་དོ་ཅིག་ལས་བརྒལ་མི་མཐོང་འོང་ཟེར་ཞུ་དོ་ལགས། ཨ་ནི་བཟུམ་སྦེ་འབདཝ་ད་ལུ་རང་གི་སྤྱོད་ལམ་འདི་ལུ་བལྟ་སྦེ་འབདཝ་ད་ཁྱིམ་གཅིག་བ་གཅིག་དྲག་གཅིག་བ་གཅིག་ལེགས་གཅིག་བ་གཅིག་སྒྲིང་སྒྲིང་བཟོ་ནི་གི་འདི་རང་བཞིན་གྱིས་འབྲུག་པའི་གི་རྩ་ནང་ར་ཚུད་དེ་ཡོད་ཟེར་ཞུ་ནི། ང་འབད་བ་ཅིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་དེ་སྦེ་བཟོ་ཆོག་ལོ་མི་ཆོག་ལོ་ཟེར་མི་འདི་ང་གིས་འབད་བ་ཅིན་ཚ་གྱང་མི་ལང་མས་ཟེར་ཞུ་དོ་ལགས། དེ་འབདཝ་ད་ལུ་ང་བཅས་ཀྱི་ད་གཞུང་ལས་འབད་རུང་ལས་ཁུངས་ལས་འབད་དེ་འབད་རུང་ཡང་ག་ཅི་མཛད་དགོཔ་འདུག་ཟེར་བ་ཅིན་ གོ་བ་བརྡ་སྤྲོད་སྤེལ་དགོཔ་འདུག་ཟེར་ཞུ་ནི་ཨིན་ལགས། ས་ཡོམ་ཚར་རེ་འོངམ་ད་ཚར་རེ་རྒྱང་རིང་ལས་འབད་བ་ཅིན་ཨཔ་ནཱ་ཀ་འདི་གི་ཨ་ནི་རྒྱང་མཐོང་གློག་མཐོང་འདི་ཐོན་ནི་ཡོད། ས་ཡོམ་མ་འོངམ་མ་ཐོན་པར་སྦེ་མ་འོངམ་པར་ཡུན་རིངམོ་ཡར་སོང་ཅིན་གོ་བ་བརྡ་སྤྲོད་བྱིན་ནི་ཡང་མེད་ལགས། ང་བཅས་ར་གིས་ར་ལགས། ད་རུང་ཡང་འོང་པ་ཅིན་ད་རུང་ཡང་བྱིན་འོང་ལགས། ཨ་ནི་བཟུམ་སྦེ་ང་བཅས་ཀྱི་སྐྱོན་འདི་ག་ཏེ་འདུག་ཟེར་བ་ཅིན་གོ་བ་བརྡ་སྤྲོད་སྤེལ་ནི་འདི་ལུ་འཐུས་ཤོར་མས་ཟེར་ཞུ་དོ་ལགས། ཁྱིམ་ཟེར་བ་ཅིན་ས་ཡོམ་ལས་འགྲིག་མི་གི་ཁྱིམ་ཨ་ནི་བཟུམ་སྦེ་བཟོ་དགོ་ཟེར། བཟོ་དགོ་པ་ཅིན་ཨ་ནི་བཟུམ་ལས་ཟེར། ཨ་ནི་བཟུམ་སྦེ་འབདཝ་ད་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་བྱིན་ད་བ་ཅིན་རང་གི་སྲོག་ལ་གཅེས་མ་གཅེས་བླམ་གཅེས་བླམ་བ་རང་གཅེས་ཟེར། རང་གི་སྲོག་རང་གིས་ར་བདག་འཛིན་འབད་ནི་ལུ་ཚ་གྱང་མ་ལང་པ་ཅིན་རོགས་ཀྱིས་བདག་འཛིན་འབད་དེ་འདི་འབད་མི་འདི་བ་འདི་ནཱ་འདི་རང་གིས་ར་སྲོག་བདག་འཛིན་འབད་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་ར་གིས་འབད་བ་ཅིན་ལགས། ཁྱིམ་ཐོག་གཉིས་ཀྱི་ཡར་ལྟ་འདི་འདི་ཏེ་རོགས་གནང་བ་སྒྲུབ་དགོ་པས། དེ་འབདཝ་ད་ལུ་ཁྱིམ་ཐོག་གཉིས་འོག་འཇུག་འདི་ཏེ་ད་བཀོད་ཡང་མ་དགོ་པས། དཔེ་ཚད་ཡང་མ་དགོ་པས་ཨིན་ལགས། དཔེ་ཚད་ཡང་ཏེ་ང་བཅས་ར་འབྲུག་པའི་སྒོ་འབད་སྒོ་གཅིག་བ་གཅིག་ལེགས། ག་ཅི་ར་འབད་རུང་གཅིག་བ་གཅིག་དྲགཔ་དང་གཅིག་བ་གཅིག་ལེགསཔ་བཟོ་ནི་གི་མནོ་བསམ་བཏངམ་མ་གཏོགས་ང་བཅས་འབྲུག་གི་སྣུམ་འཁོར་དང་གཅིག་བ་གཅིག་དྲགཔ་ལེགསཔ་ད་ཏི་རུ་མེད་པ་ཨིན། འབད་ཚུགས་པ་ཅིན་རང་གིས་འབད་ཚུགས་ཚུགསཔ་ཅིག་ག་ར་གིས་ཨ་ནི་བཟུམ་མནོ་བསམ་བཏང་མི་ར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་ར་གིས་འདི་དཔེ་ཚད་མ་དགོ་རོགས་ཏེ་འདི་མི་ལུ་འབད་ཁག་ཆེ་ཤོས་འདི་གོ་བ་བརྡ་སྤྲོད་འདི་ར་ཏེ་ཉིན་ནུབ་མེད་པར་ཨ་རྟག་ར་བརྡ་བརྒྱུད་ཚུ་ནང་ལས་ཕར་སྤེལ་སྤེལ་ས་བཞག་ནི་འདི་མི་གི་སྣང་བ་ཏེ་འདུག་ད་ཟླའི་སྣང་བ་ཏེ་འདུག་བཅང་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་འབད་ད་པ་ཅིན་འདི་གིས་ར་འཐུས་པས་ཟེར་མནོཝ་མས་ལགས། ལགས་སོ། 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 ག་ཏེ་ད་མཇུག་ར་ང་ར་ཧོངས་ལས་ཞུ་ནི་ཟེར་རུང་ད་ནི་གྲོས་དོན་གྱི་འབྱུང་རྩ་ལྟེ་བ་ཐང་སྒོམ་དར་གྱི་ཆེ་བསྟོད་ཅིག་གི་འཐུས་མི་ཨིནམ་ལས་བརྟེན་ཏེ་གིས་སྦེ་གྲོས་དོན་ཆ་འཇོག་གྲུབ་ནི་གི་ཏེ་མཇུག་གི་ཞུ་བ་ཅིག་ཕུལ་ད་ཟེར་ཞུ་ནི་སྦེ་ཚོགས་ཁང་ནང་ལུ། ལགས་སོ། མི་རྗེ་ཚོགས་པའི་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་མི་རྗེ་ཞབས་ཏོག་བློན་པོ་ང་བཅས་ར་ཆེ་བསྟོད་ཅན་གྱི་འཐུས་མི་ཡོངས་ལུ་ད་རིས་ང་གིས་གྲོས་དོན་ཕུལ་མི་འདི་ལུ་ཏེ་རྒྱབ་སྐྱོར་ཏེ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་གྲོས་དོན་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། འདི་ལུ་བློན་པོ་གི་ཁ་ཐུག་ལས་ད་ངོས་ལེན་ཨིན་ལགས། ད་ཁྱིམ་ཐོག་གཅིག་འབད་བ་ཅིན་འདི་ཏེ་ཌོ་ཝིང་འདི་མ་པ་ལས་ཏེ་ས་ཁྲ་འདི་མ་དགོ་པས། དེ་ལས་ཡར་ཅིག་འབད་བ་ཅིན་འདི་ཏེ་ས་ཁྲ་འདི་གཞུང་གི་ཁ་ཐུག་ལས་གནང་སྟེ་གིས་སྦེ་ཏེ་གནང་བ་ཕུལ་ནི་སྦེ་གྲོས་དོན་འདི་ཏེ་ཨ་ནི་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ཚོགས་མ་ལུ་ཏེ་ཡང་བསྐྱར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། གྲོས་དོན་ཁག་གཉིས་པ་གི་འདི་གཉིས་པ་གི་གྲོས་དོན་ཅིག་ནཱ་བཀོད་བཞག་ནི་མེན་ན་ལགས། ཨ་ནི་གསུང་ཨ་ནི་ག་ཅི་ལོ་ཆ་འཇོག་གྲུབ་ནི་གི་ཕུལ་ད་ལགས། ལགས་སོ། ཨ་ནི་མི་རྗེ་ང་གིས་གཉིས་ཆ་ར་བསྡོམས་སྦེ་ལགས་སོ། གཅིག་བཟོ་སྦེ་ཕུལ་ལགས། ལགས་སོ། ཨ་ནི་ད་མ་དུ་རུ་ཐུགས་ཐག་བཅད་ནི་སྟབས་བདེ་ག་སྨོ་ལགས། གཉིས་ཆ་ར་ལོགས་སུ་སྦེ་ར་ནེམ་འབད་ད་གེ་ལགས། དེ་གིས་ལོགས་སུ་སྦེ་ར་ནེམ་འབད་ད་གེ་ཟེར་ཞུ་ནི་སྦེ། གསུང་གྲོས་གནང་ནི་གི་ཐད་ཁར་གཉིས་ཆ་ར་སྦེ་གནང་དོ་རུང་བཏུབ་པ་གོ་ཡང་གི་ཐོག་ལས། ཏེ་ཆ་འཇོག་གྲུབ་ནི་གི་ཐད་ཁར་ལྷོདཔ་ད་ལུ་ལོགས་སུ་སྦེ་ར་ནེམ་འབད་ད་གེ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལགས་སོ། མི་རྗེ་མ་པ་ད་ཅི་མི་རྗེ་གིས་ཡར་ཕྱི་ཁ་ལས་ང་ལུ་བཀའ་གནང་སྦེ་ད་གྲོས་དོན་འདི་ཨ་ཙི་འགྱུར་བཅོས་ཅིག་ཡོད་ག་ཟེར་བཀའ་གནང་སྟེ་པ་ལགས། ཨ་ནི་འབད་ནི་འདི་གིས་ང་གིས་བར་ན་ཁོམ་ལས་ཏེ་ཡར་ལོང་སྦེ་ད་ཨ་ནི་འགྱུར་བཅོས་ཆུང་ཀུ་ཅིག་འབད་མི་འདི་ད་ཅི་གོང་ལས་ཞུ་ཡི་ལགས། འདི་ལུ་ཞབས་ཏོག་བློན་པོ་གི་ཁ་ཐུག་ལས་ཡང་ངོས་ལེན་ཏེ་པ་ལགས། ད་ཁྱིམ་ཐོག་གཅིག་ཨིན་པ་ཅིན་འདི་ལགས་ཌོ་ཝིང་འདི་ང་བཅས་ཀྱི་ཨ་ནི་སི་ཊག་ཅར་ཌོ་ཝིང་འདི་མ་པ་ལས་མ་དགོ་པས་ཨིན་ལགས། གྲོས་དོན་འདི། དེ་འབདཝ་ད་ལུ་དེ་ནང་ལུ་ང་བཅས་ཀྱི་ཨ་ནི་ཁོང་གིས་ཕར་བཅའ་ཁྲིམས་ནང་ལུ་ཚུད་མི་སྒྲིག་གཞི་ནང་ལུ་ཚུད་མི་གི་དོན་ཚན་46པ་འདི་ཏེ་ཁ་པར་རེ་འབད་ཆ་མེད་བཏངམ་ད་ལུ་ཨ་ཙི་སྟབས་མི་བདེ་ཟེར་ཏེ་ཐུགས་བཞེད་འདི་ཨ་ནི་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡང་བསྐྱར་ཞུ་བ་ཅིན་ད་ཁྱིམ་ཐོག་གཅིག་ཨིན་པ་ཅིན་ཏེ་ང་བཅས་ཀྱི་ས་ཁྲ་འདི་མ་པ་ལས་མ་དགོ་པས་ཨིན་ལགས། དེ་འབདཝ་ད་ལུ་ཐོག་གཅིག་ལས་ཡར་ཅིག་ཐོག་གཉིས་གསུམ་འབད་བ་ཅིན་འདི་ལགས་གྲོང་གསེབ་ནང་ལས་ཕར་རྩི་ས་དང་ལྕགས་ཀྱི་ཁྱིམ་རྐྱབ་ད་ལུ་འདི་ལུ་འདི་ཌོ་ཝིང་འདི་དགོ་པས། དེ་འབདཝ་ད་ལུ་ཏེ་ཨ་ནི་འདི་གཞུང་གི་ཁ་ཐུག་ལས་རིན་མེད་སྟོང་སྦེ་ཏེ་ཕུལ་ནི་གི་ཏེ་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ཏེ་དེ་འབད་བ་ཅིན་འདི་གཉིས་གཅིག་བསྡོམས་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ཉུང་ལུ་ཉུང་འབདཝ་ཅིག་ནེ་སྦེ་གཟིགས་དོ་རུང་བཏུབ་པས་ཟེར་ཞུ་ནི་སྦེ་ཨིན་ལགས།